ལྷོ་ཡི་ཆོས་འབྱུང་སྐབས་11པ་འདི་ནང་ཆོས་སྲིད་ཡིད་བཞིན་གྱི་ནོར་བུའི་ཏོག་ལུ་གཅེས་སྤྲས་མཛད་པའི་གི་བསྟན་པའི་གཏད་རབས་རིམ་པར་བྱོན་ཚུལ་ལས། དང་པོ་སྤྲུལ་པའི་སྐུ་ཕྲེང་བྱོན་ཚུལ་ཅིག་དང་དེ་ལས་དགྲ་བཅོམ་མཁན་ཆེན་རྗེ་མཁན་ཁྲི་རབས་བྱོན་ཚུལ་ཅིག་རྣམ་པ་གཉིས་ནང་བསྡུས་ཏེ་ནི། དེ་གི་ནང་ལས་དང་པོ་སྤྲུལ་པའི་སྐུ་ཕྲེང་རིམ་པར་བྱོན་ཚུལ་འདི་ལུ་སྐྱབས་མགོན་གོང་མ་ཞབས་དྲུང་རིན་པོ་ཆེ་འདི་གི་ཞབས་ལས་རྟོགས་པ་དོན་གྱི་དབང་མཆོག་སེམས་ལུ་ཐོབ། སྣང་སྲིད་སྐུ་གསུམ་གྱི་རྒྱལ་སྲིད་ལུ་དབང་བསྒྱུར་བའི་བརྒྱུད་པའི་གི་ཟམ་མ་ཆད། དབང་གི་ཆུ་བོ་གཞུང་མ་ཉམས། དངོས་གྲུབ་ཀྱི་རྒྱ་མཚོ་ཁ་མ་བྲི། རྟོགས་པའི་ནོར་བུ་ཡུལ་མ་ཡལ། གདམས་པའི་བདུད་རྩི་གི་བཅུད་མ་ཉམས་པར་བཞེས་པའི་གི་བརྒྱུད་འཛིན་གྱི་སློབ་མ་ཇི་ལྟར་བྱོན་པའི་གི་ཚུལ་ལས་བརྩམས་ཏེ་བཤད་པ་ཅིན། གནས་བརྟན་ཆེན་པོ་པད་དཀར་འབྱུང་གནས། དགེ་སློང་ཆེན་པོ་བདེ་ཆེན་ལྷུན་གྲུབ། གྲུབ་ཐོབ་ཆེན་པོ་སྦྱིན་པ་རྒྱལ་མཚན། བྱ་བཏང་ཆེན་པོ་པད་དཀར་བཀྲ་ཤིས་ཟེར། ཞབས་དྲུང་རིན་པོ་ཆེ་གི་བརྒྱུད་འཛིན་གྱི་བུ་ཆེན་བཞི་ཟེར། དེ་བཟུམ་སྦེ་བཀའ་སྲོལ་འཛིན་པ་དམ་ཆོས་རྒྱལ་མཚན། དོན་བརྒྱུད་འཛིན་པ་བསོད་ནམས་འོད་ཟེར། སྡོམ་རྒྱུན་འཛིན་པ་ཤཱཀྱ་འོད་ཟེར། ཕྱག་སྲོལ་འཛིན་པ་ཕྲིན་ལས་འབྲུག་རྒྱལ་ཟེར། ཞབས་དྲུང་རིན་པོ་ཆེ་གི་རིང་ལུགས་འཛིན་པའི་གི་ཐུགས་སྲས་བུ་ཆེན་བཞི་ཟེར། གཞན་ཡང་འགྲོ་བ་སེམས་ཅན་ཐམས་ཅད་ལུ་ཕན་ཐོགས་པའི་གི་སྤྲུལ་པའི་སྐུ་རྣམ་པ་གཉིས་ཟེར། མཁས་ཤིང་གྲུབ་པ་བརྙེས་པའི་སྐྱེས་མཆོག་ལེ་ཤ་ཅིག་བྱོན་པའི་གི་ནང་ན་ལས་ཞབས་དྲུང་རིན་པོ་ཆེ་གི་ཐུགས་སྲས་གཙོ་བོ་ཞབས་དྲུང་རིན་པོ་ཆེ་ཁོ་རའི་གི་རྒྱལ་ཚབ་གསེར་ཁྲི་འཛིན་པ་འདི་གདུང་གིས་ཆེ་ཞིང་ཆོས་ཀྱིས་བཙུན་པའི་གི་ཆེ་བཙུན་འགྲན་ཟླ་དང་བྲལ་བ་རྒྱལ་སྲས་ངག་དབང་བསྟན་འཛིན་རབ་རྒྱས། རྒྱལ་སྲས་བསྟན་འཛིན་རབ་རྒྱས་འདི་ཨིན་ཟེར། རྒྱལ་སྲས་བསྟན་འཛིན་རབ་རྒྱས་འདི་དཔལ་ལྡན་འབྲུག་པའི་གདུང་རྒྱུད་ཨིན་ཟེར། ད་ཁོང་གི་གདུང་རྒྱུད་ཀྱི་ལོ་རྒྱུས་ཅིག་བཤད་པ་ཅིན་ཧེ་མ་ཕ་ཇོ་འབྲུག་སྒོམ་ཞིག་འདི་གིས་རྟ་མགོ་གི་གནས་འདི་ནང་ཡི་དམ་དཔལ་རྟ་མགྲིན་དངོས་སུ་མཇལ་ལུང་བསྟན་ཐོབ། གདན་ས་ཆགས། ཁོ་རའི་གི་གདུང་སྲས་དམ་པ་འདི་གིས་རྟ་མགོ་གི་གདན་ས་བཟུང་སྟེ་སྦེ་ཡུན་རིང་བཞུགས་པའི་གི་མཐའ་མ་ལུ་ཏེ་རྟ་མགོ་གི་གདན་ས་འདི་ཤུལ་ལས་ཉམས་ཆག་བྱུང་སྟེ་སྦེ་ནགས་ཚལ་ལུ་གྱུར་སོ་ཡི་ཟེར། མི་རབས་གསུམ་དེ་ཅིག་གི་ཤུལ་ལས་ཆོས་རྗེ་འབྲུག་པ་ཀུན་ལེགས་བྱོན་ཏེ་སྦེ་སྟོད་པ་ཕྱག་མདའ་ནང་ལུ་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་གསང་བདག་གར་སྟོན་གྱི་སྤྲུལ་པ་ངག་དབང་བསྟན་འཛིན་སྐུ་འཁྲུངས་སྦེ་འབད་ཞིནམ་ལས་ཏེ་ངག་དབང་བསྟན་འཛིན་སྐུ་ན་རིམ་པ་བཞིན་དུ་གསན་ཏེ་སྦེ་ཏེ་བོད་གདན་ས་ར་ལུང་ལུ་ཆོས་ལུ་བྱོན། ཡོངས་འཛིན་ངག་གི་དབང་ཕྱུག་གི་ཞབས་ས་ལུ་གཏུགས་ཏེ་སྦེ་ཏེ་གྲུབ་པ་བརྙེས། དགུང་ལོ་50གི་ཐོག་ལུ་མཁའ་འགྲོ་གི་ལུང་བསྟན་ཏེ་སྦེ་རྟ་མགོ་གི་གནས་སྒོ་འདི་ཕྱེ། རྟ་མགོ་གི་བྲག་རྟ་མགྲིན་རང་བྱོན་དེ་ཁ་ལས་སྐྱེ་བདུན་རིལ་བུ། ཐུགས་རྗེའི་བྲག་ལས་སྦེ་ཕ་ཇོ་གི་རྣམ་ཐར་འདི་ཚུ་ཡང་གཏེར་སྦེ་བཞེས་གནང་། རིམ་བཞིན་རྟ་མགོ་གི་རྫོང་ཁ་གི་སྒྲུབ་ཕུག་ནང་ལུ་བཞུགས་ཏེ་སྦེ་ཏེ་སྒྲུབ་པ་གནང་སྟེ་སྦེ་རང་སེམས་བླ་མ་དང་སྣང་བ་དཔེ་ཆར་ཤར། ཆོས་གཏེར་ནང་ན་སྡོད་དེ་སྦེ་ཞལ་གདམས་ཐོགས་མེད་དུ་གསུངས། གདུལ་བྱ་དུས་ལུ་བབས་ཏེ་སྦེ་རྟ་མགོ་གི་གནས་འདི་ཁ་ལུ་བྱོན་ཏེ་སྦེ་སླར་ཡང་རྟ་མགོ་གི་གནས་འདི་ནང་ཆོས་གཞིས་བཏབ་སྟེ་སྦེ་སྒྲུབ་སྡེ་བཙུགས། ཞལ་སློབ་དུང་དཀར་རས་ཆེན་ལ་སོགས་པའི་སྒྲུབ་པའི་གི་གདུང་འཛིན་བརྒྱུད་ལུགས་ཀྱི་གསོལ་བ་བཏབ་བཞིན་དུ་འབད་མེད་ཆུང་ཆུང་སྟེང་ཁ་ལས་ཡེ་ཤེས་མཁའ་འགྲོ་མའི་མཚན་རྟགས་ལྡན་པ་བདེ་ཆེན་དཔལ་མོ་འདི་ཕྱག་རྒྱར་བཞེས་ཏེ་སྦེ་གདུང་གི་ཆོ་ག་མཛད་གནང་། རབ་བྱུང་10པའི་གི་ཤིང་ཁྱི་སྤྱི་ལོ་1574གི་ལོ་ལུ་སྔོན་གྱི་སྨོན་ལམ་གྱི་དབང་གིས་འབད་ཞིནམ་ལས་ཕ་ཇོ་འབྲུག་སྒོམ་ཞིག་པོའི་གི་ཡང་སྲིད་ཚེ་དབང་བསྟན་འཛིན་འདི་སྐུ་འཁྲུངས་ཡི་ཟེར། དེའི་མོད་ལུ་ནམ་མཁའ་ལས་ལུས་མེད་མཁའ་འགྲོ་གི་སྒྲ་ལས་མཚན་རྟགས་བཅས་པའི་ལུང་བསྟན་ཡང་བྱུང་ཡི་ཟེར། དེ་ཚེ་དབང་བསྟན་འཛིན་སྐུ་གཞོན་ནུ་ལས་གདན་ས་ར་ལུང་ལུ་མི་ཕམ་ཆོས་རྒྱལ་གྱི་ཞབས་ལུ་གཏུགས་ཏེ་སྦེ་ཉམས་རྟོགས་གྲུབ་པའི་ཚད་དུ་ཕྱིན། གྲུབ་རྟགས་དེ་ཡི་དམ་རྟ་མགྲིན་དངོས་སུ་གྲུབ་སྟེ་སྦེ་ཚེ་དབང་བསྟན་འཛིན་གྱི་མཚན་ཐོས་པ་ཙམ་ཅིག་གིས་འདྲེ་སྲིན་འབྱུང་པོ་འདི་ཚུ་ཏེ་བག་མི་ཆགས་པར་ཏེ་ཁོ་གི་མཚན་གོ་བ་ཙམ་ཅིག་གིས་བྱོག་འགྱོ་ཚུགས་པའི་གི་ཏེ་འཇིགས་སྣང་སྐྱེ་ཚུགས་པའི་གི་གྲུབ་ཐོབ་ཅིག་ཨིན་ཟེར། དགུང་ལོ་43བཞེས་པའི་གི་སྐབས་སྐྱབས་མགོན་གོང་མ་ཞབས་དྲུང་རིན་པོ་ཆེ་ལྗོངས་འདི་ནང་ཆིབས་ཁ་བསྒྱུར་བའི་གི་སྐབས་སུ་ལུ་རྟ་མགོ་གི་ཆོས་གཞིས་གྲྭ་བུ་སློབ་འབངས་དང་བཅས་པ་ཞབས་དྲུང་རིན་པོ་ཆེ་ལུ་ཕུལ་ཏེ་སྦེ་ཞབས་དྲུང་རིན་པོ་ཆེ་གིས་སྦྱིན་བདག་གཙོ་བོ་ཅིག་མཛད་གནང་གནངམ་ཨིན་ཟེར། ཡབ་རྗེ་གྲུབ་པའི་དབང་ཕྱུག་རིན་པོ་ཆེ་ཚེ་དབང་བསྟན་འཛིན་དེ་དང་ཡུམ་ལྕང་སྒང་ཁ་བླ་མའི་གི་སྲསམོ་དམ་ཆོས་བསྟན་འཛིན་གཉིས་ཀྱི་སྲས་འབད་ཞིནམ་ལས་ སྟོན་པའི་འདས་ལོ་2516 ཕྱི་ལོ་1638པ་རབ་བྱུང་11པའི་གི་ས་རྟ་ལུ་རྒྱལ་སྲས་བསྟན་འཛིན་རབ་རྒྱས་སྐུ་འཁྲུངས་འཁྲུངསམ་ཨིན་ཟེར། དགུང་ལོ་8ལས་སྐྱབས་མགོན་གོང་མ་ཞབས་དྲུང་རིན་པོ་ཆེ་གིས་བདག་འཛིན་མཛད་དེ་སྦེ་གཙུག་ཕུད་བཞེས། མཚན་ངག་དབང་བསྟན་འཛིན་རབ་རྒྱས་ཟེར་གསོལ་ཏེ་སྦེ་ཏེ་ཁོང་གི་ཆ་རྐྱེན་མཐུན་རྐྱེན་ཐམས་ཅད་ཞབས་དྲུང་རིན་པོ་ཆེ་གིས་ཕྱག་མཛོད་ནས་གནང་སྟེ་སྦེ་ཏེ་གྲྭ་ས་གི་འདུས་སྡེར་བཙུགས་གནང་ཡི་ཟེར། དེ་ལས་བཟུང་སྟེ་སྦེ་སྐྱབས་མགོན་གོང་མ་ཞབས་དྲུང་རིན་པོ་ཆེ་དང་གཅེན་ཕོ་རྒནམ་སྦྱིན་པ་རྒྱལ་མཚན་ཡོངས་འཛིན་དམ་ཆོས་རྒྱལ་མཚན་མཁན་ཆེན་རྣམ་གཉིས་ལ་སོགས་པའི་གི་ཞབས་ལས་སྦེ་ངེས་འབྱུང་ཚུལ་ཁྲིམས་ཀྱི་སྡོམ་པས་གཙོས་དཔལ་ལྡན་འབྲུག་པའི་གི་དབང་བཀའ་ཆོས་ཡོངས་སུ་རྫོགས་པ་སྨིན་གྲོལ་གདམས་པའི་གི་བདུད་རྩི་བཞེས་ཏེ་སྦེ་ཀློག་པ་ཐོས་བསམ་ལུ་སྦྱངས་ཏེ་མཁས་པའི་རྩེ་མོ་ལུ་སོན། རང་གི་བཞུགས་གནས་རྟ་མགོ་གི་དབེན་པ་རྫོང་ཁ་གི་རི་ཁྲོད་ནང་ལུ་སྤོང་བའི་ཁང་པ་བཟུང་། སྐུ་མཚམས་ནང་བཞུགས་པའི་སྐབས་སུ་ལུ་ཕྱིའི་བཅོས་མའི་འཆིང་བ་ཐམས་ཅད་རྡོག་རྫིས་སུ་བཏང་། ནང་ཡང་དག་འཇོག་པ་ལུ་གོམས་ཏེ་སྦེ་དབྱིངས་ཇི་ལྟ་བ་དང་རྩལ་ཇི་སྙེད་པའི་ཚུལ་ལུ་རྒྱལ་བའི་དགོངས་པ་ཐུན་མོང་མ་ཡིན་པ་གཟིགས་ཏེ་སྦེ་ཆོས་སྐུ་གི་ཡེ་ཤེས་མངོན་དུ་གྱུར། རང་ལུགས་ཀྱི་འདས་ལོ་18པ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདའ་ཡི་གི་ལོ་18པ་འདི་ནང་རྒྱལ་སྲས་བསྟན་འཛིན་རབ་རྒྱས་དགུང་ལོ་31བཞེས་པའི་གི་ས་སྤྲེལ་གྱི་ལོ་ལུ་དཔལ་ལྡན་འབྲུག་པའི་རྒྱལ་ཚབ་ལུ་ཆོས་ཀྱི་ཁྲི་ལུ་བྱོན་གནང་ཡི་ཟེར། དེའི་སྐབས་སུ་རྫོང་ཁག་སོ་སོ་ནང་ལུ་མགོན་ཁང་རྟེན་མདོས་འདི་ཚུ་ཡང་གསརཔ་བཙུགས་གནང་། གདན་ས་ཕན་ཚུན་གཉིས་ནང་ལུ་ཏེ་བུ་ཆོས་གར་ཐིག་དབྱངས་གསུམ་སོགས་གསང་སྔགས་ཀྱི་ཕྱག་ལེན་འདི་ཚུ་རྩལ་དུ་བཏོན་ཏེ་སྦེ་བཙུགས་ཏེ་ཆོས་སྲིད་ཀྱི་འཛིན་སྐྱོང་སྤེལ་བའི་གི་འཕྲོ་ལུ་དགུང་ལོ་43བཞེས་པའི་གི་ལྕགས་སྤྲེལ་ལུ་སྡེ་སྲིད་བཞི་པའི་གི་རྒྱལ་ས་ཕྱག་ཏུ་བཞེས་ཏེ་སྦེ་སྡེ་སྲིད་ཁྲི་རབས་བཞི་པ་གི་ཁྲི་ལུ་བྱོན། ལུགས་གཉིས་བསྟན་པའི་གི་བདག་པོ་མངའ་གསོལ་མཛད། དེ་ལས་བཟུང་སྟེ་སྦེ་ང་བཅས་ར་གི་ལྗོངས་འདི་ནང་ལུ་ཞི་བདེ་བདེ་སྐྱིད་ལྷ་ཡི་ཡུལ་ལྟ་བུ་བྱུང་ཡི་ཟེར། དེ་སྦེ་བྱུང་མི་དེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་རྡོར་གདན་མཐིལ་ནས་བསྟན་འཛིན་མིང་ཅན་བྱོན་ཟེར། དེ་བཞུགས་རིང་ལ་ལྷོ་བོད་ཡུལ་གྱི་བདེ་ཞེས་པའི་གི་གུ་རུ་རིན་པོ་ཆེ་གི་ལུང་བསྟན་ཐུགས་ལུ་བབས་ཏེ་སྦེ་ལྷོ་ལྗོངས་ཀྱི་སྐྱེ་བོ་ཀུན་ཏེ་དེ་དུས་ལས་སྐྱིད་པའི་གི་ཏེ་བདེ་སྐྱིད་ཅིག་ནམ་ཡང་བྱུང་མ་མྱོང་ཟེར་བའི་གི་གཏམ་སྙན་གྲགས་ཡང་དེ་སྦེ་ཁྱབ་སྟེ་སྦེ་འོང་ཡི་ཟེར། ལྷག་པར་དུ་བླ་མའི་གི་བཀའ་ལས་ངེའི་རྟ་མགོ་གི་གདུང་འཛིན་འདི་ལུ་ཏེ་རེ་བ་སྦོམ་ཅིག་ཡོད་ཟེར། ཁོང་གིས་གྲུབ་ཀྱང་གྲུབ་གྲུབ་འོང་ཟེར་ཏེ་ཞབས་དྲུང་རིན་པོ་ཆེ་གིས་གསུང་ཡང་དེ་སྦེ་གསུངས་གནང་ཡི་ཟེར། གསུངས་པ་ལྟར་དུ་སྦེ་ཞབས་དྲུང་རིན་པོ་ཆེ་གིས་དགོངས་པ་གཏད་པའི་གི་མཛད་པའི་གི་མཐའ་འདི་ཚུ་ག་ར་རིམ་པར་བསྐྱངས་ཏེ་སྦེ་ཤར་ཝང་སྤ་རོ་གསུམ་ལས་བཙུན་ཁྲལ་འདི་ཚུ་བསྡུ་སྟེ་སྦེ་དགེ་འདུན་གྱི་སྡེ་འདི་ཚུ་སྤེལ་གནང་། མཚན་ཉིད་ཀྱི་སྡེ་ལོགས་སུ་བཙུགས་གནང་། གཞན་ཡང་ལྷོ་འདི་ནང་ལུ་གསོ་བ་རིག་པའི་གི་སྡེ། ལྷ་རིས་པའི་གི་སྡེ། འཇིམ་བཟོ་བའི་གི་སྡེ། རྩིས་པའི་གི་སྡེ། ཡི་གེ་རིག་པའི་གི་སྡེ། ཚེམ་དྲུབ་པའི་གི་སྡེ། པགས་པའི་གི་སྡེ། གསེར་གཤོག་པའི་གི་སྡེ། དངུལ་བཟོ་ཡི་གི་སྡེ་ལ་སོགས་པ་བཟོ་རིག་གི་བྱེ་བྲག་ལེ་ཤ་ཅིག་བཙུགས་གནང་ཡི་ཟེར། ཤར་ནུབ་གུང་གསུམ་གྱི་ཡུལ་གྲུ་ཐམས་ཅད་ལུ་ཏེ་ཞབས་ཀྱིས་བཅགས་དགའ་མགུར་ལུ་བྱོན་སྦེ་སྦེ་ཆོས་དང་ནོར་གྱི་གནང་སྦྱིན་གང་ཡོད་སུ་བསྩལ་ཏེ་སྦེ་ཐམས་ཅད་ཡིད་ཀྱི་ཤིང་རྟ་བརྒྱན་པར་མཛད་གནང་ཡི་ཟེར། གཞན་ཡང་དངོས་པོའི་གི་ཕྱག་རྗེས་འདི་ཚུ་ཡང་ཐུབ་པའི་གི་གསེར་སྐུ་མཐོ་ཚད་གསུམ་སོགས་སྐུ་རྟེན་ལེ་ཤ་བཞེངས་གནང་། བཀའ་འགྱུར་གསེར་བྲིས་ཀྱིས་གཙོས་པའི་གི་གསུང་རྟེན་གྱི་རིགས། དེ་བཟུམ་སྦེ་མཐོང་བ་གོས་སྐུ་མཐོང་གྲོལ་ཆེན་པོའི་གིས་གཙོས་པའི་གི་ཐང་ཀ། འཆམ་གྱི་འཆམ་ཆས་མཆོད་རྫས་ལ་སོགས་པ་ལེ་ཤ་ཅིག་གསར་སྒྲུབ་གནང་། ང་བཅས་ར་ལྷོ་འདི་ནང་ལས་བོད་ལུ་ཆེད་དུ་མངགས་ཏེ་སྦེ་ཏེ་གུ་རུ་མཚན་བརྒྱད་གཏུམ་རྔམ་རིག་མ་16ལ་སོགས་པའི་གི་འཆམ་འདི་ཚུ་ལྷབ་པར་བཏང་སྟེ་སྦེ་རབ་བྱུང་12པའི་གི་མེ་ཡོས་སྤྱི་ལོ་1687གྱི་ལོ་ལས་ཨོ་རྒྱན་ཚེས་བཅུ་གུ་རུ་གི་ཚེས་བཅུ་གི་དགའ་སྟོན་འཆམ་འདི་ཚུ་ཡང་འབྲུག་ལུ་བཙུགས་གནང་ཡི་ཟེར། ས་འབྲུག་གི་ལོ་ལུ་ཨོ་རྒྱན་རྒྱལ་སྲས་བསྟན་འཛིན་རབ་རྒྱས་ཁོ་རའི་གི་དྲུང་ན་ཡོད་པའི་གི་ཉེ་གནས་གཙོ་བོ་ནོར་བུ་གི་དྲུང་གིས་སྦེ་འགོ་འདྲེན་འཐབ་སྟེ་སྦེ་རྟ་མགོ་གི་གདན་ས་གཙུག་ལག་ཁང་ཆེན་མོ་ཟུར་12མཛེས་པ་ཏེ་སུམ་ཐོག་ཐོག་གསུམ་འབད་མི་ཟླཝ་གཉིས་ཀྱི་ཁོངས་ནང་ལུ་གྲུབ་སྟེ་སྦེ་གནང་ནུག་ཟེར། ཆུ་སྤྲེལ་གྱི་ལོ་ལུ་རྒྱལ་སྲས་བསྟན་འཛིན་རབ་རྒྱས་ཁོ་རའི་གི་ཉེ་གནས་གྲགས་པ་རྒྱ་མཚོ་གིས་འགོ་འདྲེན་མཛད་དེ་སྦེ་སྟག་ཚང་ལུ་ཏེ་བླ་མ་ཞབས་དྲུང་རིན་པོ་ཆེ་གི་དགོངས་གཏེར་བཞིན་དུ་སྟག་ཚང་དཔལ་ཕུག་གི་གཙུག་ལག་ཁང་ཐོག་གཉིས་པ་རྟེན་བརྟེན་པ་དང་བཅས་པ་ཞིག་གསོ་མཛད་གནང་ཡི་ཟེར། དཔལ་ལྡན་འབྲུག་པའི་མངའ་ཞབས་ཀྱི་ལུ་ཡོད་པའི་གི་དགོན་སྡེ་ཕལ་ཆེ་བ་ཅིག་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐུ་ངོ་ལུ་ཞིག་གསོ་མཛད་ནུག་ཟེར། ཏེ་གྲུབ་རྟགས་འདི་ཚུ་ཡང་མགར་ས་ལུ་བཞུགས་པའི་གི་སྐབས་སུ་ལུ་ནོར་བུའི་དྲུང་གི་གདོང་ཁ་ལུ་ཏེ་གསོལ་ཇ་བཞེས་ནི་གི་ཞལ་དཀར་འདི་ཚུ་ནམ་མཁའ་ལུ་ག་གིས་བཟུང་མི་མེད་པར་བར་སྣང་ལུ་བཞག་གནང་མི་གི་རྫུ་འཕྲུལ། སྤ་རོ་སྟག་ཚང་ལུ་གསུང་ཆོས་གནང་མི་སྐབས་སུ་ལུ་ལྷ་ཁང་ཐོག་གཉིས་ཆ་ར་ནང་ལུ་སྐུ་གཉིས་སྦེ་སྤྲུལ་ཏེ་སྦེ་བཞུགས་པའི་གི་རྫུ་འཕྲུལ། དེ་ལས་ཕྱག་གི་ཌ་རུ་གུ་ལུ་ཕྱག་མཛུབ་འདི་ཚུ་གི་རི་མོ་འདི་ཚུ་ཡང་གསལ་ཏོག་ཏོ་སྦེ་ཏེ་དུས་རེ་རེ་སྦེ་ཏེ་ད་ཕྱག་གི་ཕྱག་རྗེས་འདི་ཚུ་བཞག་སྟེ་སྦེ་འབད་མི་འདི་ཚུ་མི་གི་ཁ་ལས་སླབ་པ་ཙམ་ཅིག་མེན་པར་ཏེ་དྲུང་ན་ཡོད་མི་ཆ་ཁྱབ་ཀྱིས་མངོན་སུམ་སྦེ་ཏེ་མཇལ་ཡི་ཟེར། དེ་བཟུམ་མའི་གི་གྲུབ་བརྙེས་འཁོར་ལོ་རང་དབང་བསྒྱུར་བཞིན་དུ། བསྟན་སྲིད་ཀྱི་མཛད་པ་བླ་ནས་བླར་གཏད་པའི་གི་ཕྱག་རྗེས་བསམ་པའི་ར་བ་ལུ་མི་ཆུད་པ་བཞག་སྟེ་སྦེ་ཏེ་རྒྱལ་སྲས་བསྟན་འཛིན་རབ་རྒྱས་འདི་གིས་སྡེ་སྲིད་ཀྱི་ཁྲི་ལུ་ལོ་15་ཙམ་ཏེ་ཆོས་སྲིད་ཟུང་འབྲེལ་སྦེ་བསྐྱངས་པའི་གི་འཕྲོ་ལུ་དགུང་ལོ་57་བཞེས་པའི་གི་ཤིང་ཁྱི་ལུ་ཏེ་སྐུ་གཟུགས་ལུ་སྙུང་བབས་ཏེ་ཅིག་བྱུང་སྟེ་སྦེ་ཏེ་རྟ་མགོ་གི་གདན་ས་ལུ་བཞུགས་པའི་གི་མཐའ་མ་དགུང་གྲངས་59་བཞེས་པའི་གི་མེ་བྱ་ལོ་ཡི་གི་ས་དར་ཏེ་དམར་ཕྱོགས་ཀྱི་ཚེས་10་གི་ཉིན་ཟེར་ཟླཝ་བཞི་པའི་གི་ཚེས་25་ལུ་ངོ་མཚར་བའི་ལྟས་དང་བཅས་པ་མཁའ་འགྲོ་གི་བསུ་མ་དང་བཅས་ཟངས་མདོག་དཔལ་གྱི་རི་དཔལ་རི་པདྨ་འོད་ཀྱི་ཞིང་ལུ་ཏེ་གཤེགས་ཅི་ཟེར། ད་ཨ་ནི་འབདཝ་ད་རྒྱལ་སྲས་བསྟན་འཛིན་རབ་རྒྱས་འདི་དཔལ་ལྡན་འབྲུག་པའི་གི་གདུང་བརྒྱུད་ཨིན་ཟེར་ཏེ་བཤད་དེ་འོང་མི་འདི་ཏེ་ད་ཆོས་རྗེ་འབྲུག་པ་ཀུན་ལེགས་འདི་དཔལ་ལྡན་འབྲུག་པའི་གདུང་བརྒྱུད་སྨོ། ད་ཅི་ཡར་གོང་ལུ་ཆོས་རྗེ་འབྲུག་པ་ཀུན་ལེགས་ཀྱི་ཏེ་གདུང་བརྒྱུད་འདི་ཚུ་བཤད་པའི་གི་སྐབས་ནང་ལུ་ཧ་གོ་ཡི་སྨོ་ཤིག། ད་ཨ་ནི་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་འདི་སྟོད་པ་བྱང་ཐང་ནང་ལས་ཏེ་ངག་དབང་བསྟན་འཛིན། ངག་དབང་བསྟན་འཛིན་གྱི་སྲས་འདི་ཚེ་དབང་བསྟན་འཛིན། ཚེ་དབང་བསྟན་འཛིན་འདི་ཁོ་ར་མ་པ་ཏེ་དཔལ་ལྡན་འབྲུག་པའི་གདུང་བརྒྱུད་ཨིན། ཁོ་ར་ཧེ་མ་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དབོན་རས་དམ་པ་སེང་གེ་ལུ་ཞལ་ཆེམས་ལུང་བསྟན་བཞག་པའི་ནང་ལུ་ཏེ་མ་འོངས་པ་ན་ང་ཡང་དེར་འོང་ནས་ལུགས་གཉིས་ཏེ་བསྟན་པའི་ལམ་སྲོལ་མཇལ་དུ་འགྱུར། དེ་དུས་འཕྲད་པའི་སྨོན་ལམ་གྱིས་ཤིག་ཅེས་ཟེར་ཕ་ཇོ་འབྲུག་སྒོམ་ཞིག་པོ་འདི་དང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་གཉིས་ལྷོ་འདི་ན་ཕེབས་གེ་ཟེར་ཏེ་ལུང་བསྟན་གནང་མི་གི་ལུང་བསྟན་དུས་ལུ་བབས་ཏེ་སྦེ་ཏེ་ཨ་ནི་ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ངག་དབང་བསྟན་འཛིན་གྱི་སྲས་ཚེ་དབང་བསྟན་འཛིན་འདི་ཏེ་དཔལ་ལྡན་འབྲུག་པའི་གདུང་བརྒྱུད་ཨིན་པ་མ་ཚད་ཕ་ཇོ་འབྲུག་སྒོམ་ཞིག་པོའི་གི་ཏེ་ཡང་སྲིད་སྤྲུལ་པའི་སྐུ་ཡང་ཨིན་དོ་ཡོད་པས། ཏེ་ཨ་ནི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན་རྣམས་ལྟར་དུ་འབད་ཞིན་ན་ཏེ་ཕ་ཇོ་འབྲུག་སྒོམ་ཞིག་པོ་འདི་གི་ཡང་སྲིད་སྤྲུལ་པའི་སྐུ་ཏེ་ཚེ་དབང་བསྟན་འཛིན་འདི་གིས་ཞབས་དྲུང་རིན་པོ་ཆེ་བོད་ལས་མར་བྱོན་མིའི་སྐབས་སུ་ལུ་སྣེ་ལེན་བཟང་པོ་མཛད། ཞབས་དྲུང་རིན་པོ་ཆེ་ལུ་དང་པ་ར་རྟ་མགོ་གི་གདན་ས་གྲྭ་བུ་སློབ་འབངས་དང་བཅས་པ་ལྟོས་མེད་སྦེ་ཞབས་དྲུང་རིན་པོ་ཆེ་ལུ་ཕུལ། ཁོ་ར་ཡང་ཞབས་དྲུང་རིན་པོ་ཆེ་གི་ཉེ་གནས་སྦེ་ཏེ་མཛད་མི་འདི་ཏེ་ཧེ་མ་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཞལ་ཆེམས་ལུང་བསྟན་ཨིན་མས་གོ་ཤིག། ཏེ་མ་འོངས་པ་ན་ང་བཅས་གཉིས་ཨ་ནཱ་ལྷོ་འདི་ན་ཕེབས་གེ་ཟེར་གསུངམ་ད་ལུ་ཨ་ནི་གི་ལུང་བསྟན་ལྟར་དུ་སྦེ་ཏེ་རྟ་མགོ་ལུ་ཞལ་འཛོམས་སྦེ་སྦེ་འོང་མི་འདི་དེ་ཨིན། ཏེ་ཨ་ནི་ཏེ་ཚེ་དབང་བསྟན་འཛིན་འདི་ཕ་ཇོ་འབྲུག་སྒོམ་ཞིག་པོའི་གི་ཡང་སྲིད་སྤྲུལ་སྐུ་ཨིན་པ་མ་ཚད་ཆོས་རྗེ་འབྲུག་པ་ཀུན་ལེགས་ཀྱི་ལས་མར་བརྒྱུད་པའི་གི་དཔལ་ལྡན་འབྲུག་པའི་གདུང་གི་སྤྲུལ་སྐུ་ཡང་འབད་ནི་འདི་གིས་ཏེ་དཔལ་ལྡན་འབྲུག་པའི་གདུང་བརྒྱུད་ཚེ་དབང་བསྟན་འཛིན་དེ་ལས་རྒྱལ་སྲས་བསྟན་འཛིན་རབ་རྒྱས་འདི་ཁོང་གི་གདུང་བརྒྱུད་ལས་བྱོན་བྱོནམ་ཨིན། ཏེ་ཨ་ནི་འབད་ནི་འདི་གིས་རྒྱལ་སྲས་བསྟན་འཛིན་རབ་རྒྱས་འདི་དཔལ་ལྡན་འབྲུག་པའི་གི་གདུང་བརྒྱུད་ཨིན་ཟེར། ད་ཨ་ནི་དཔལ་ལྡན་འབྲུག་པའི་གདུང་བརྒྱུད་རྒྱལ་སྲས་བསྟན་འཛིན་རབ་རྒྱས་ཏེ་ད་སྡེ་སྲིད་བཞི་པའི་གི་ཁྲི་ཐོག་ལུ་ལོ་15་ཚུན་ཚོད་ཀྱི་ནང་འཁོད་ལུ་ཏེ་ཆོས་སྲིད་གཉིས་ཟུང་འབྲེལ་སྦེ་བསྐྱངས་ཏེ་སྦེ་ང་བཅས་ར་གི་ལྷོ་འདི་ནང་ལུ་ཆོས་ཀྱི་བསྟན་པ་བཟོ་རིག་13་གྱི་ཏེ་རིག་པའི་གི་གནས་དེ་ཚུ་ག་ར་ཁོང་གི་སྐབས་ནང་ལུ་ཏེ་ཞབས་དྲུང་རིན་པོ་ཆེ་གི་དགོངས་གཏེར་ཇི་ལྟ་བ་བཞིན་དུ་ཁོང་གིས་ཕྱག་ལཱ་མཛད་དེ་སྦེ་ཏེ་ཁོང་གི་ཕྱག་ཤུལ་ལས་བརྟེན་ཞིན་ན་སྦེ་ལྷོ་འདི་ནང་ལུ་ཏེ་ད་ཆོས་སྲིད་གཉིས་འདི་ཏེ་སྒྲིང་སྒྲི་སྦེ་ཆོས་སྲིད་གཉིས་ཀྱི་བསྟན་པ་འདི་ཏེ་གོང་ནས་གོང་དུ་འཕེལ་ཏེ་ད་རེས་ཚུན་ཚོད་ཀྱི་ནང་འཁོད་ལུ་ཉམས་ཆག་མེད་པར་འོང་མི་འདི་ཏེ་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གིས་ཆོས་སྲིད་གཉིས་ཀྱི་བསྟན་པ་བཙུགས། ཁོང་གི་ཏེ་ད་གདུལ་བྱ་སློབ་མ་ཏེ་བཤད་དེ་སྦེ་ཕུལ་མི་ཆ་ཁྱབ་ཀྱིས་ཏེ་ཆོས་སྲིད་གཉིས་ཀྱི་བསྟན་པ་གཅིག་སྒྲིལ་མཛད་པའི་གི་བཀའ་དྲིན་ལུ་བརྟེན་ཏེ་སྦེ་ལྷོ་འདི་ནང་ལུ་དཔལ་ལྡན་འབྲུག་པའི་ཆོས་སྲིད་གཉིས་ཀྱི་ལམ་སྲོལ་མ་ཉམས་པར་ཡོད་མི་འདི་ཏེ་ཁོང་ཡབ་སྲས་ཆ་ཁྱབ་ཀྱི་བཀའ་དྲིན་ཨིན་ཟེར་ང་བཅས་ར་ག་ར་གི་སེམས་ཁ་ལུ་ངེས་ཚུགསཔ་ཅིག་འབད་དགོ་ཟེར་སླབ་ནི། སྐྱབས་མགོན་གོང་མ་ཞབས་དྲུང་རིན་པོ་ཆེ་གི་གདུང་སྲས་འཇམ་དཔལ་རྡོ་རྗེ་འདི་གདན་ས་ གསང་སྔགས་ཟབ་དོན་ཕོ་བྲང་སེམས་རྟོགས་ཁ་གི་རྫོང་ནང་རབ་བྱུང་11པའི་སྤྱི་ལོ་1631གི་ལྕགས་ལུག་གི་ལོ་ལུ་སྐུ་འཁྲུངས་ཡི་ཟེར། ཡོངས་འཛིན་རྗེ་དྲུང་པ་དམ་ཆོས་རྒྱལ་མཚན་ལུ་བཅོལ་ཏེ་སྦེ་གསན་བསམ་མཐར་ཕྱིན་པ་མཛད། དགུང་ལོ་8ལས་སྐུ་གཟུགས་ལུ་སྙུང་གཞི་ཐེབས་ཏེ་སྦེ་ཡབ་ཞབས་དྲུང་རིན་པོ་ཆེ་ལས་གདམས་ངག་བདུད་རྩི་འདི་ཚུ་བཞེས་ཏེ་སྦེ་གདན་ས་ལྕགས་རི་ལུ་སྦེ་སྐུ་ཚེ་སྒྲུབ་པ་ལུ་བསྐྱལ་ཏེ་སྦེ་ཕྱག་རྒྱ་ཆེན་པོའི་གནས་ལུགས་གཟིགས་ཏེ་གྲུབ་པའི་དབང་ཕྱུག་ཏུ་གྱུར་ཅི་ཟེར། དཔལ་ལྡན་འབྲུག་པའི་གདུང་རྒྱུད་དགོས་པའི་གི་ཞུ་བ་ནན་གྱིས་ཕུལ་ཏེ་སྦེ་གསོལ་བ་བཏབ་པའི་གི་ངོ་ནང་ལུ་དཔལ་ལྡན་ས་སྐྱ་པའི་གི་གདུང་རབས་ལས་མཆེད་པའི་གི་ངོར་ཞབས་ཀླུ་ལྡིང་པའི་གི་མཚམས་ཅིག་ཏེ་ཕྱག་རྒྱ་མ་སྦེ་བཞེས། དེ་ལས་དཔལ་ལྡན་འབྲུག་པའི་གདུང་ཚོགས་པའི་གི་གདུང་རྒྱུད་རྒྱུན་མི་ཆད་པར་བྱོན་ནི་གི་ལུང་བསྟན་གནང་སྟེ་འབད་ས་ཅིག་རུང་བསྟན་པའི་ཆ་རྐྱེན་དང་འགྲོ་བའི་བསོད་ནམས་ཀྱིས་མ་ཐེག་པར་སྲས་མོ་མཚོ་སྐྱེས་རྡོ་རྗེ་སྐུ་འཁྲུངས་པའི་གི་ཐ་མ་རྒྱལ་སྲས་འཇམ་དཔལ་རྡོ་རྗེ་དགུང་ལོ་51བཞེས་པའི་གི་ལྕགས་བྱ་ལུ་སྐུ་མྱ་ངན་ལས་འདས་སོ་ནུག། ཁོང་གི་སྐུ་ཕུང་དམར་གདུང་སྦེ་བཞག་སྟེ་ཤུལ་ལས་ཡབ་ཞབས་དྲུང་རིན་པོ་ཆེ་དང་སྲས་འཇམ་དཔལ་རྡོ་རྗེ་གཉིས་དབྱེར་མེད་པ་སྦེ་མཆོད་པའི་གི་རྒྱུན་བཟང་པོ་བཙུགས་ཏེ་སྦེ་རྩིས་དང་མ་ཆད་ཟེར་བའི་གི་སྲོལ་ཏེ་རྩིས་གཟིམ་སྦེ་བཞག་པའི་གི་ལམ་སྲོལ་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ཉམས་ཆག་མེད་པར་བྱུང་སྟེ་ཡོད། དེ་ལས་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་དགུ་པ་ས་སྦྲུལ་གྱི་ལོ་ལུ་ཨིན་པས། སླར་ཡང་རྒྱལ་སྲས་འཇམ་དཔལ་རྡོ་རྗེ་དེའི་ཡང་སྲིད་རྒྱལ་སྲས་ཀུན་དགའ་རྒྱལ་མཚན་བྱོན་ཏེ་སྦེ་སྐྱབས་མགོན་གོང་མ་ཞབས་དྲུང་རིན་པོ་ཆེ་གི་དམར་གདུང་ཆེན་པོའི་གི་སྐུ་མདུན་ལུ་སྤྲུལ་སྐུ་བྱོན་དགོ་པའི་གི་གསོལ་བ་བཏབ་སྟེ་སྦེ་ཐུགས་དམ་གསང་རྒྱ་བརྟོལ་བར་མཛད་པའི་གི་སྐབས་སུ་ཞབས་དྲུང་རིན་པོ་ཆེ་གི་མ་ཆེན་སྐུ་གདུང་དེ་གུ་ལས་སྐུ་གསུང་ཐུགས་ལས་སྒྱུ་འཕྲུལ་རྣམ་པར་གསལ་བྱེད་ཀྱི་འོད་ཟེར་གསུམ་འཕྲོ་སྟེ་སྦེ་གཅིག་འབྲས་ལྗོངས་ཁ་ཐུག། གཅིག་དར་དཀར་ན། གཅིག་བོད་ལུ་ཏེ་འོད་ཟེར་གསུམ་བབས་ཏེ་སྦེ་འབདཝ་ད་སྐུ་ཡི་སྤྲུལ་སྐུ་དེ་འབྲས་ལྗོངས་རྒྱལ་པོའི་གི་སྲས་ལུ་འཁྲུངས། དེ་སྐབས་འདི་ནང་ལུ་ནང་སེམས་བར་མའི་གི་འཁྲུག་རྐྱེན་ལུ་བརྟེན་ཏེ་སྦེ་རྟེན་འབྲེལ་འཆུགས་ཏེ་སྦེ་གདན་ས་ལུ་གདན་འདྲེན་མ་ཚུགས་པའི་གི་བར་ན་སྐུ་གཞོན་ནུ་གི་དུས་ལས་གཟུགས་སྐུ་ཆོས་དབྱིངས་སུ་བསྡུས་ཏེ་སྦེ་སྐུ་མྱ་ངན་ལས་འདས་སོ་ནུག་ཟེར། དེ་ལས་ཞབས་དྲུང་རིན་པོ་ཆེ་གི་ཐུགས་སྤྲུལ་དང་གསུང་སྤྲུལ་གཉིས་སྐུ་ཕྲེང་རིམ་པར་བསྟན་པ་དང་འགྲོ་བའི་དཔལ་ལུ་བྱོན་ཏེ་སྦེ་ཐུགས་སྤྲུལ་དང་པོ་འཇིགས་མེད་གྲགས་པ་དེ་འཁྲུངས་ཡུལ་དེ་བོད་རུ་བཞི་གི་ནང་གསེས་གཡོ་རུ་བྲག་ནང་ལུ་ཨིན་ཟེར། རང་ལུགས་འདས་ལོ་74པ་རབ་བྱུང་12པའི་གི་ཤིང་འབྲུག་སྤྱི་ལོ་1784། སྐུ་འཁྲུངས་ཞིནམ་ལས་དགུང་ལོ་23བཞེསཔ་ད་ལུ་ལྷོ་འདི་ནང་ལུ་གདན་འདྲེན་ཏེ་སྦེ་གསེར་ཁྲིར་མངའ་གསོལ་མཛད། མཁན་ཟུར་པ་ངག་དབང་འཕྲིན་ལས་དང་མཁན་ཁྲི་པ་ཐུབ་དབང་ཤཱཀྱ་རིན་ཆེན་རྣམ་གཉིས་ལས་སྡོམ་པའི་བསླབ་ཚིགས་རིམ་པ་གཉིས་སུ་བཞེས། མཁན་ཁྲི་པ་དེ་དང་གོང་ས་མི་ཕམ་དབང་པོ་རྡོར་སློབ་བསྟན་འཛིན་ཆོས་རྒྱལ་སོགས་ལས་ཐུན་མོང་དང་ཐུན་མིན་གྱི་གཞུང་ཤིན་ཏུ་ཐུན་མིན་སྨིན་གྲོལ་རྒྱབ་རྟེན་དང་བཅས་པའི་གི་གསན་བསམ་མཐར་ཕྱིན་པ་མཛད་ཅི་ཟེར། དགུང་ལོ་25ལས་ལྕགས་རི་གི་གདན་ས་རྡོ་རྗེ་ཆོས་འབྱུང་གི་ར་བ་ལུ་འདག་སྦྱར་ལོ་གསུམ་ཕྱོགས་གསུམ་གྱི་མཚམས་ལུ་བཞུགས་ཏེ་སྦེ་རྣམ་པ་ལམ་བྱེད་བསྐྱེད་པའི་རིམ་པ་དང་མངོན་སུམ་ལམ་བྱེད་རྫོགས་པའི་རིམ་པ་ལུ་བརྟན་པ་ཐོབ་སྟེ་སྦེ་གཉུག་མ་ལྷན་སྐྱེས་ཀྱི་རང་བཞིན་མངོན་དུ་གྱུར་ཅི་ཟེར། སླར་ཡང་སྐུ་མཚམས་ལས་བཞེངས་ཏེ་སྦེ་བསྟན་འགྲོར་ཕན་བདེ་གི་མཛད་འཕྲིན་ལང་ཚོ་བདོ་བའི་སྐབས། གཞན་སྡེའི་ཕྲག་དོག་གིས་མ་བཟོད་པར་གསོལ་དུ་ངན་པ་ཕུལ་བའི་གི་རྐྱེན་གྱིས་འབད་ཞིན་ན་དགུང་ལོ་38བཞེས་པའི་གི་ལྕགས་སྦྲུལ་ལུ་གཟུགས་སྐུ་མཚན་དཔེ་གི་རི་མོ་དབྱིངས་སུ་ཡལ་ཡི་ཟེར། དེ་ལས་ཞབས་དྲུང་ཐུགས་སྤྲུལ་སྐུ་ཕྲེང་གཉིས་པ་ཆོས་ཀྱི་རྒྱལ་མཚན་ཨིན། འཁྲུངས་ཡུལ་འདི་བོད་ཡར་ཀླུང་འཕྱོངས་རྒྱས་ཟེར་མི་འདི་ཁ་ལུ། རང་ལུགས་འདས་ལོ་112དང་རབ་བྱུང་13པའི་གི་ཆུ་རྟ་སྤྱི་ལོ་1762ཀྱི་ལོ་ལུ་སྐུ་འཁྲུངས། སྐུ་གཞོན་ནུ་ནས་ལྷོ་ལུ་གདན་འདྲེན་ཏེ་སྦེ་ཁྲི་སྟོན་མངའ་གསོལ་མཛད། མཁན་ཡོན་ཏན་མཐའ་ཡས་ལས་འདུལ་བའི་བསླབ་ཚིགས་སྔ་མ་དང་ཡོངས་འཛིན་ཀུན་བཟང་རྒྱལ་མཚན་ལས་བསླབ་ཚིགས་ཕྱི་མའི་ཚུལ་མདོ་སྔགས་རིག་གནས་དང་བཅས་པའི་ཆོས་ལ་གསན་བསམ་དཔྱིས་ཕྱིན་པར་མཛད་དེ་སྦེ་མཁྱེན་རབ་ཀྱི་པདྨོའི་འཛུམ་བརྒྱ་གྲོལ་བའི་སྐབས་སུ། སྡིག་ཏོ་ཅན་གྱི་གང་ཟག་ཁ་ཤས་ཀྱིས་ཟས་ངན་པ་ཕུལ་བའི་རྐྱེན་གྱིས་སྦེ་དགུང་ལོ་27བཞེས་པའི་གི་ས་སྤྲེལ་ལུ་གཟུགས་སྐུ་མཚན་དཔེའི་མེ་ཏོག་རྟེན་འབྲེལ་གསེར་གྱིས་བཅོམ་སྟེ་སྦེ་སྐུ་མྱ་ངན་ལས་འདས་ཚར་ཡི། སྐུ་ཕྲེང་གསུམ་པ་འདི་འཇིགས་བྲལ་ཕྱི་མ་འདི་ཨིན་པས། འཁྲུངས་ཡུལ་ཁ་བཞི་ཤར་གྱི་ཕྱོགས་ ཤར་ཕྱོགས་ཡོན་མཁར་ལུ་རང་ལུགས་འདས་ལོ་141རབ་བྱུང་13པའི་གི་ལྕགས་ཕག་སྤྱི་ལོ་1791ལུ་སྐུ་འཁྲུངས་ནུག། གཞོན་ནུའི་དུས་ལས་གདན་ས་ལུ་གདན་འདྲེན་ཞུ་སྟེ་སྦེ་གསེར་ཁྲིར་མངའ་གསོལ་མཛད། མཁན་འཇམ་དབྱངས་རྒྱལ་མཚན་ལས་འདུལ་ཁྲིམས་སྡོམ་པའི་བསླབ་ཚིགས་ལས་བཟུང་སྟེ་སྦེ་མདོ་སྔགས་སྨིན་གྲོལ་གདམས་ངག་དང་བཅས་པ་གསན། ཡོངས་འཛིན་འཇིགས་མེད་རྒྱལ་མཚན་ལས་བསྐྱེད་རྫོགས་མན་ངག་དང་བཅས་པའི་ཕྱག་ལེན་འདི་ཚུ་བཞེས། ཁྲི་སྤྲུལ་འཇིགས་མེད་སེང་གེ་གིས་གདན་ས་རྟ་ལོ་གསང་སྔགས་ཆོས་གླིང་གི་གཙུག་ལག་ཁང་རྒྱ་སྐྱེད་མཛད་དེ་སྦེ་གདན་ས་སྦེ་བཟུང་། དཔལ་གྱི་ཆོས་འཁོར་བསམ་ཡས་ལས་ཆོས་སྐྱོང་ཆེན་པོ་རྒྱལ་པོ་འདི་སྤྱན་དྲངས་ཏེ་སྦེ་རྟ་ལོ་ལུ་རྒྱལ་ཁང་བཙུགས་གནང་། དགུང་ལོ་23བཞེས་པའི་ལྕགས་རྟ་ལུ་སྡེ་པའི་ཆབ་སྲིད་ཕྱག་ལུ་བཞེས་ཏེ་སྦེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་བསྐྱངས། དེའི་སྐབས་སུ་མི་ངན་ཁ་ཤས་ཀྱིས་དཀྲུགས་ཤིང་འབད་དེ་སྦེ་ཞབས་དྲུང་གསུང་སྤྲུལ་ཡེ་ཤེས་རྒྱལ་མཚན་དང་ནང་འཁྲུག་ལངས་ཏེ་སྦེ་དེའི་རྐྱེན་གྱིས་ཐུགས་སྣང་སུན་ཏེ་སྦེ་དགུང་ལོ་21བཞེས་པའི་སྐབས་སུ་སྡེ་པའི་ཁྲི་སྤངས་ཏེ་སྦེ་སླར་ཡང་གདན་ས་ལུ་བྱོན་ཏེ་སྦེ་གསན་བསམ་ཉམས་བཞེས་མཛད་དེ་ཡོངས་གྲུབ་བདེ་གཤེགས་སྙིང་པོའི་རང་ཞལ་གཟིགས། གསང་གསུམ་ནོར་བུའི་མཆོད་སྡོང་བསྟན་པའི་རྒྱན་དུ་འཚོ་ཞིང་གཞེས་པའི་གི་ཐ་མ་དགུང་ལོ་40བཞེས་པའི་སྐབས་བཞེས་པའི་ལྕགས་རྟ་གི་ལོ་ལུ་སྐུ་མྱ་ངན་ལས་འདས་ཡི་ཟེར། ཞབས་དྲུང་ཐུགས་སྤྲུལ་སྐུ་ཕྲེང་བཞི་པ་འཇིགས་མེད་ནོར་བུ་འདི་འཁྲུངས་ཡུལ་ཁ་བཞི་ཤར་གྱི་རྒྱུད་ཤར་ཕྱོགས་སྒྲ་མི་རྩེ་ལུ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་181རབ་བྱུང་14པའི་གི་ལྕགས་ཡོས་སྤྱི་ལོ་1831གི་ལོ་ལུ་སྐུ་འཁྲུངས་ནུག། སྐུ་གཞོན་ནུ་ལས་གདན་ས་ལུ་གདན་འདྲེན་ཞུ་སྟེ་སྦེ་ཁྲི་སྟོན་མངའ་གསོལ་མཛད། མཁན་འཇམ་དཔལ་ཤེས་རབ་རྒྱལ་མཚན་དང་ཡོངས་འཛིན་ཡོན་ཏན་རྒྱལ་མཚན་ཚུ་བསྟེན་ཏེ་སྦེ་སྨིན་གྲོལ་གདམས་པའི་བདུད་རྩི་འདི་ཚུ་བཞེས། རང་ལུས་ཐབས་ལྡན་རྣམ་གྲོལ་གྱི་ལམ་ཉམས་སུ་བཞེས་ཏེ་སྦེ་རྩ་རླུང་ལུ་རང་དབང་བརྙེས། གཞན་ལུས་ཕྱག་རྒྱ་ཕོ་ཉ་གི་ལམ་ལུ་བརྟེན་ཏེ་སྦེ་འོག་སྒོ་བདེ་ཆེན་གསང་ལམ་ཉམས་སུ་བཞེས་པའི་སྐབས། གང་ཟག་ཕལ་པ་དེ་ཚུ་གི་བློ་ལུ་མ་ཤོང་པར་སྐུར་པ་བཏབ་སྟེ་སྦེ་དེ་གིས་ཐུགས་སུན་ཕྱུང་སྟེ་སྦེ་ལྷོ་ལས་སྦེ་བོད་ལུ་བྱོན། ཐུགས་མ་དགྱེས་པར་ཐུགས་ཡིད་གཏད་དེ་ཆུ་ཡི་འཇིགས་པ་བསྟེན་ཏེ་སྦེ་འབདཝ་ད་སྤུ་ན་ཁ་གི་རྫོང་ལུ་ཉམས་ཆག་ཅུང་ཟད་ཅིག་བྱུང་ཡི་ཟེར། སླར་ཡང་བོད་ལས་སྦེ་བླ་མའི་གི་གདན་ས་སྤ་གྲོ་སྒོ་རའི་ནང་བྱོན་ཏེ་སྦེ་དགུང་ལོ་31བཞེས་པའི་གི་ལྕགས་བྱ་ལུ་སྐུ་མྱ་ངན་ལས་འདས་ཡི་ཟེར། ཞབས་དྲུང་རིན་པོ་ཆེ་གི་ཐུགས་སྤྲུལ་སྐུ་ཕྲེང་ལྔ་པ་འཇིགས་མེད་ཆོས་རྒྱལ་འདི་འཁྲུངས་ཡུལ་ལྷོ་ནང་ཤར་ཕྱོགས་སྒྲ་མི་རྩེ། རང་ལུགས་འདས་ལོ་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་212རབ་བྱུང་14པའི་གི་ཆུ་ཁྱི་སྤྱི་ལོ་1862ཀྱི་ལོ་ལུ་སྐུ་འཁྲུངས། དགུང་ལོ་9ལས་གདན་ས་ལུ་གདན་འདྲེན་ཞུ་སྟེ་སྦེ་ཆེ་འདོན་མངའ་གསོལ་མཛད། མཁན་ཤཱཀྱ་རྒྱལ་མཚན་དང་ཡོན་ཏན་དཔལ་བཟང་ཡོངས་འཛིན་ཤེས་རབ་དབང་ཕྱུག་ཚུ་ལས་དམ་ཆོས་འདུལ་བའི་བསླབ་ཚིགས་ནས་བཟུང་སྟེ་སྦེ་མདོ་སྔགས་སྤྱི་དང་ཁྱད་པར་རང་ལུགས་སྙིང་པོའི་ཁྲིད་རིམ་མཐར་ཆགས་སུ་གསན་སྒོམ་མཛད། རང་གནས་ཀྱི་ཡེ་ཤེས་མངོན་དུ་གྱུར་ཏེ་སྦེ་ལྷ་བཅས་འགྲོ་བའི་མཆོད་སྡོང་དུ་འཚོ་ཞིང་གཞེས་ཏེ་སྦེ་གདུལ་བྱ་སྐྱོང་བཞུགས་པའི་སྐབས་རྟ་ལོ་ཡང་སྙིང་སྤང་དཀར་གྱི་རི་ཁྲོད་ལུ་རྣམ་རྒྱལ་ཆོས་གླིང་གྲགས་པའི་གི་གདན་ས་ཕྱག་བཏབ་གནང་སྟེ་སྦེ་དོན་གཉིས་ལྷུན་གྲུབ་ཀྱི་ངང་དུ་བཞུགས་པའི་ཐ་མ་དགུང་ལོ་43བཞེས་པའི་གི་ཤིང་འབྲུག་གི་ལོ་ལུ་སྐུ་མྱ་ངན་ལས་འདས་ཡི་ཟེར། ཞབས་དྲུང་རིན་པོ་ཆེའི་ཐུགས་སྤྲུལ་སྐུ་ཕྲེང་དྲུག་པ་འཇིགས་མེད་རྡོ་རྗེ་འདི་འཁྲུངས་ཡུལ་ཤར་ཕྱོགས་དྭགས་པོ་དོམ་མཁར་ལུ། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་205པ་ནང་རབ་བྱུང་15པའི་གི་ཤིང་འབྲུག་གི་ལོ་སྤྱི་ལོ་1905ལུ་སྐུ་འཁྲུངས། སྐུ་གཞོན་ནུ་ལས་གདན་ས་ལུ་གདན་འདྲེན་ཏེ་སྦེ་ཁྲི་སྟོན་མངའ་གསོལ་མཛད། མཁན་དཔལ་ལྡན་སེང་གེ་དང་ཡོངས་འཛིན་བློ་གྲོས་རིན་ཆེན་ཚུ་ལས་སྨིན་གྲོལ་གདམས་པའི་གི་བདུད་རྩི་འདི་ཚུ་བཞེས་ཏེ་སྦེ་སྙིང་པོའི་སྒྲུབ་པ་ལ་བཞུགས་པའི་སྐབས་ཙམ་ན། གདུལ་བྱའི་འཁོར་ངན་པ་གི་ལོག་སྒྲུབ་ཀྱིས་སྦེ་མཆོད་ཡོན་སྦྱིན་བདག་གི་བར་ན་དད་དམ་གཙང་མའི་གི་ཐུགས་སྲོག་དཀྲུགས་ཏེ་སྦེ་དགུང་ལོ་27བཞེས་པའི་གི་ལྕགས་ལུག་གི་ལོ་ལུ་ནང་འཁྲུག་པའི་རྐྱེན་གྱིས་སྦེ་སྐུ་མྱ་ངན་ལས་འདས་ཡི་ཟེར། དེ་ཡན་ཆད་འདི་ཞབས་དྲུང་ཐུགས་སྤྲུལ་བྱོན་ཚུལ་གྱི་ལོ་རྒྱུས་འདི་ཨིན་པས། ད་ནཱ་ལས་མར་ཞབས་དྲུང་གསུང་སྤྲུལ་རིམ་པར་བྱོན་པའི་གི་ལོ་རྒྱུས་ལས་གསུང་སྤྲུལ་དང་པོ་འདི་ཕྱོགས་ལས་རྣམ་རྒྱལ་ཨིན་ཟེར། འཁྲུངས་ཡུལ་འདི་ལྷོ་རྒྱུད་དར་དཀར་ཉི་གདུགས་ཁ་ལུ། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་58དང་རབ་བྱུང་12པའི་གི་ས་བྱི་སྤྱི་ལོ་1708ཀྱི་ལོ་ལུ་སྐུ་འཁྲུངས། དགུང་ལོ་8ལས་གདན་ས་ལུ་གདན་འདྲེན་ཏེ་སྦེ་གསེར་ཁྲིར་མངའ་གསོལ་མཛད། མཁན་བཟོད་པ་འཕྲིན་ལས་ལས་སྡོམ་པའི་གི་བསླབ་ཚིགས་དང་ཡོངས་འཛིན་བཟོད་པ་པད་དཀར་དང་སྐོམ་འཕྲང་ཡེ་ཤེས་དངོས་གྲུབ་སོགས་ལས་སྒྲ་རྟགས་ཚད་མ་ལ་སོགས་པ་ཐུན་མོང་དང་ཐུན་མིན་གྱི་གཞུང་ལུགས་རྣམས་དང་། ཁྱད་པར་ཤིན་ཏུ་ཐུན་མིན་རང་ལུགས་གདམས་ངག་སྡོང་པོ་གསུང་སྤྲུལ་གྱི་ཁྱད་ཆོས་རྣམས་ཤེས་ཏེ་སྦེ་གཏན་ལ་ཕབ། སྒྲུབ་པའི་ཉམས་སུ་བཞེས་ཏེ་སྦེ་ཚེ་ཁྲིད་བློ་ལ་ ཐེབས་པ། མྱོང་ཁྲིད་ཉམས་སུ་མྱོང་བ། དོན་ཁྲིད་རྒྱུད་ལ་མཁས་པའི་སྒོ་ལས་རྣམ་གྲངས་མ་ཡིན་པའི་དོན་དམ་ཕྱག་རྒྱ་ཆེན་པོའི་རྟོགས་པ་རྒྱུད་ལུ་འཁྲུངས། ལྷག་པར་མགྲིན་པའི་རྩ་མདུད་གྲོལ་ཏེ་སྦེ་རྟོགས་པའི་མགུར་དབྱངས་འཁྲོལ་བ་ལ་སོགས་པ་སྙན་ཚིག་གི་རྣམ་འགྱུར་ཅི་དང་མི་མཉམ་པའི་གི་སྙན་སྒྲ་འདི་ཚུ་ཐོན་འོང་ཡི་ཟེར། རྗེ་དེའི་ཡོན་བདག་སྦེ་ཁས་འཆེ་བའི་སྡེ་པ་རྒྱ་བོ་ཟེར་སླབ་པའི་གི་ཕྱོགས་ལྷུང་ཅན་དེ་གིས་རྒྱལ་སྲས་ཀུན་དགའ་རྒྱལ་མཚན་དང་གཏེར་སྟོན་འབྲུག་སྒྲ་རྡོ་རྗེ་གཙོས་པའི་གི་སྤུངས་རྫོང་བསྟན་པ་དབང་ཕྱུག་ལ་སོགས་པ་འཁོར་བཅས་རྩ་མེད་དུ་བཏང་ཡི་གི་རྣམ་སྨིན་མཐོང་ཆོས་སུ་སྨིན་པའི་གི་དུས་སུ་རྗེ་དེ་ཡང་གཞན་གྱི་ཞོ་ཐབས་ལས་སྦེ་རེ་ཞིག་ཏེ་བཞུགས་མ་བདེ་བར་ཧེ་གླང་ཆུ་ཚུན་ཚོད་བྱོག་སྟེ་འབད་ས་ཅི་རུང་གཞན་གྱི་རྗེས་སུ་སྙེགས་ཏེ་སྦེ་ཏེ་བཟུང་། དེ་གིས་ཐུགས་ཆུང་སྟེ་སྦེ་ཏེ་འབད་བའི་སྐབས་སུ་ལུ་ང་ཧེ་མ་བླམ་ཁག་ལྔ་འདི་ཚུ་གཡུས་བཏོན་པའི་གི་ལས་ཀྱི་རྣམ་སྨིན་ཨིན་པས་ཟེར་གསུངས་ཏེ་སྦེ་ཟུར་ཆུང་སྦེ་བྱོན་པའི་གི་མཐའ་མ་དགུང་ལོ་29བཞེས་པའི་གི་མེ་འབྲུག་གི་ལོ་ལུ་གཟུགས་སྐུའི་མཚན་དཔེའི་འཇའ་ཚོན་དབྱིངས་སུ་ཡལ་ཏེ་སྦེ་སྐུ་མྱ་ངན་ལས་འདས་ཡི་ཟེར། ཞབས་དྲུང་རིན་པོ་ཆེ་གི་གསུང་སྤྲུལ་གཉིས་པ་འདི་ཤཱཀྱ་བསྟན་འཛིན། འཁྲུངས་ཡུལ་ཐིམ་ཕུག་གཞུང་དཀར་པོའི་འབྱུང་གཞི་ནང་ཨིན་ཟེར། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་86 རབ་བྱུང་12པའི་གི་མེ་འབྲུག་སྤྱི་ལོ་1736ལུ་སྐུ་འཁྲུངས་གྲུབ་ཨིན་ཟེར། མཁན་ཤཱཀྱ་རིན་ཆེན་དང་ཡོངས་འཛིན་ཀུན་དགའ་རྒྱ་མཚོ་སོགས་ལས་སོ་ཐར་སྡོམ་པའི་གི་བསླབ་ཚིགས་ཀྱིས་གཙོས་མདོ་སྔགས་རིག་གནས་དང་བཅས་པའི་གི་གསན་བསམ་མཐར་ཕྱིན། སྨིན་གྲོལ་གདམས་སྐོར་རྣམས་ལུ་སྦྱང་སྒོམ་གནད་དུ་བསྣུན་པར་མཛད་དེ་སྦེ་དོན་དམ་སེམས་ཀྱི་རྡོ་རྗེ་མངོན་དུ་གྱུར། རིན་ཆེན་དཀར་པོའི་དོན་གྲུབ་ཀྱི་དབུ་བླ་སྦེ་བཞུགས། སྤ་གྲོ་གསང་ཆེན་ཆོས་འཁོར་གྱི་གདན་ས་ཕྱག་བཏབ་གནང་སྟེ་སྦེ་འགྲོ་དོན་བསྐྱངས་གནང་ཡི་ཟེར། ཤུལ་ལས་ཧཱ་བྲག་ནག་སྡིངས་ཁ་གི་གདན་ས་བཏབ་པའི་གི་མཐའ་མ་དགུང་ལོ་43བཞེས་པའི་གི་ལྕགས་བྱི་ལུ་དགོངས་པ་ཆོས་དབྱིངས་སུ་ཐིམ། སྐུ་མྱ་ངན་ལས་འདས་ཡི་ཟེར། ཞབས་དྲུང་རིན་པོ་ཆེ་གི་གསུང་སྤྲུལ་གསུམ་པ་འདི་ཡེ་ཤེས་རྒྱལ་མཚན། འཁྲུངས་ཡུལ་ལྷོ་རྒྱུད་དབང་ཡུལ་ཁ་སར་ཁ་ལུ་ཨིན་ཟེར། རང་ལུགས་འདས་ལོ་ཟེར་ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་131པ་རབ་བྱུང་13པའི་གི་ལྕགས་གླང་སྤྱི་ལོ་1781གི་ལོ་ལུ་སྐུ་འཁྲུངས་ཡི་ཟེར། མཁན་ཤེས་རབ་སེང་གེ་ལས་བསླབ་ཚིགས་སྔ་མ་གཉིས་དང་སྨིན་གྲོལ་ཐོར་བུ། ཡོངས་འཛིན་འཇམ་དབྱངས་རྒྱལ་མཚན་ལས་བསླབ་ཚིགས་ཕྱི་མའི་ཚུལ་མདོ་སྔགས་རིག་གནས་ཀྱི་གསན་བསམ་སྦྱངས་པ་མཐར་ཕྱིན་པར་མཛད། སྨིན་གྲོལ་གདམས་པས་ཐུགས་རྒྱུད་སྨིན་ཏེ་སྦེ་རྟོགས་པ་མངོན་དུ་གྱུར། དགུང་ལོ་27བཞེས་པའི་གི་མེ་ཡོས་ལུ་མཁན་ཁྲི་བཟུང་སྟེ་སྦེ་ལོ་བཞི་བསྟན་པ་བསྐྱངས་ཏེ་སྦེ་སྡེ་སྲིད་ཀྱི་ཁྲི་ལུ་བྱོན། ཐུགས་སྤྲུལ་འཇིགས་མེད་གྲགས་པ་དང་ནང་འཁྲུག་བསྡུམས་ཏེ་སྦེ་གཅིག་ཁར་སྦེ་ལོ་གཅིག་རང་གིས་རང་དབང་སྦེ་ཞིནམ་ལས་ཆབ་སྲིད་ལོ་གསུམ་བསྐྱངས་པའི་གི་མཐའ་མ་གསང་ཆེན་ཆོས་འཁོར་གྱི་གདན་ས་ལུ་བཞུགས་ཏེ་སྦེ་དགུང་ལོ་50གི་ལྕགས་རྟ་ལུ་སྐུ་མྱ་ངན་ལས་འདས་ཡི། ཞབས་དྲུང་གསུང་སྤྲུལ་བཞི་པ་འཇིགས་མེད་རྡོ་རྗེ་འདི་འཁྲུངས་ཡུལ་བུམ་ཐང་སྟང་ལས་ཨིན་པས། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་གི་ལོ་181རབ་བྱུང་14པའི་གི་ལྕགས་ཡོས་སྤྱི་ལོ་1831གི་ལོ་ལུ་སྐུ་འཁྲུངས། མཁན་ཤེས་རབ་རྒྱལ་མཚན་ལས་བསླབ་ཚིགས་གཉིས་དང་སྨིན་གྲོལ་གྱི་བདུད་རྩི་འདི་ཚུ་བཞེས་ཏེ་སྦེ་གོང་མའི་གི་གདན་ས་ལུ་བཞུགས་གདན་མཛད་པའི་གི་མཐར་དགུང་ལོ་20གི་ལྕགས་ཁྱི་ལུ་སྐུ་མྱ་ངན་ལས་འདས་ཡི་ཟེར། ཞབས་དྲུང་གསུང་སྤྲུལ་ལྔ་པ་ཡེ་ཤེས་དངོས་གྲུབ་འདི་འཁྲུངས་ཡུལ་བུམ་ཐང་སྡེ་བཞི་གི་ནང་ཚན་བུམ་ཐང་སྟང་ལས་ཨིན་ཟེར། ཞབས་དྲུང་རིན་པོ་ཆེ་སྐུ་མྱ་ངན་ལས་འདས་པའི་ལོ་221དང་རབ་བྱུང་14པའི་གི་ལྕགས་ཕག་སྤྱི་ལོ་1851གི་ལོ་ལུ་སྐུ་འཁྲུངས། རྗེ་མཁན་ཡོན་ཏན་རྒྱལ་མཚན་དང་ཡོངས་འཛིན་ངག་དབང་དོན་ལྡན་སོགས་ལས་བསླབ་ཚིགས་ལས་བཟུང་མདོ་སྔགས་རིག་གནས་དང་སྨིན་གྲོལ་གདམས་པའི་གི་གནད་རྣམས་བཅུད་དུ་སྨིན་པར་མཛད། གསང་ཆེན་ཆོས་འཁོར་གྱི་གདན་ས་བཟུང་སྟེ་སྦེ་ཁྲི་ཚར་13བཙུགས་ཏེ་སྦེ་གདུལ་བྱ་བསྐྱངས་གནང་ཡི་ཟེར། དགུང་ལོ་53བཞེས་པའི་གི་ཆུ་ཡོས་ལུ་སྡེ་སྲིད་ཀྱི་ཁྲི་ལུ་བྱོན། 56པ་ལུ་སྡེ་སྲིད་ཀྱི་ཁྲི་སྤངས་ཏེ་སྦེ་ཏེ་དགོན་པར་བཞུགས་པའི་སྐབས་སུ་ལུ་སྤ་གྲོ་ཀུན་དགའ་ཆོས་གླིང་གི་གདན་ས་ཕྱག་བཏབ་གནང་། སླར་དགུང་ལོ་65བཞེས་པའི་གི་ཤིང་ཡོས་ལུ་རྗེ་མཁན་པོའི་ཁྲི་ལུ་བྱོན་ཏེ་སྦེ་ལོ་གཉིས་བསྟན་པ་བསྐྱངས་མི་མཐའ་མ་དགུང་ལོ་67བཞེས་པའི་གི་མེ་སྦྲུལ་ལུ་རྗེ་མཁན་པོའི་གི་ཁྲི་ཐོག་ལུ་བཞུགས་པའི་སྐབས་སུ་ཞབས་དྲུང་རིན་པོ་ཆེ་གིས་དམར་གདུང་ཆེན་པོ་ཞལ་ཕྱེ་བའི་རྐྱེན་གྱིས་འབད་ཞིནམ་ལས་སྐུ་མྱ་ངན་ལས་འདས་ཡི་ཟེར། གསུང་སྤྲུལ་དྲུག་པ་འཇིགས་མེད་བསྟན་འཛིན་འདི་ཏེ་གདན་ས་ལུ་གདན་མ་འདྲེན། ཁྲི་འདོན་མངའ་གསོལ་མ་མཛད་ནི་དེ་གིས་ནང་ལུ་ཡང་མ་བཙུགས་ཟེར། ད་ཨ་ནི་ཡན་ཆད་ཞབས་དྲུང་གསུང་སྤྲུལ་གྱི་བྱོན་ཚུལ་ཨིན་ཟེར།